ལགས་སོ། ད་མི་སེར་དམངས་གཙོ་ཚོགས་པའི་གི་གཙོ་འཛིན་གྱི་ཁ་ཐུག་ལས་དྲི་བ་ཅིག་ནཱ་འབྲུག་ཕུན་སུམ་ཚོགས་པའི་གི་གཙོ་འཛིན་ལུ། ད་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་འདི་འཛམ་བུ་གླིང་ནང་མིང་སྟོབས་ཅན་འདི་ག་ཅི་ལས་ཐོག་ལས་ཨིན་ན་སྨོ་ཟེར་བ་ཅིན་ང་བཅས་ར་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་ཏེ་རྒྱལ་བའི་དགའ་སྐྱིད་དཔལ་འཛོམས་འདི་གི་སྲིད་བྱུས་ཀྱི་ཐོག་ལས་ཨིན་མས་ཟེར་ཞུ་ནི་སྦེ་ཨིན། ཏེ་ང་བཅས་ར་ནཱ་འབྲུག་རྒྱལ་ཁབ་རྐྱངམ་ཅིག་མེན་པར་ད་འཛམ་བུ་གླིང་ཡོངས་ཀྱིས་ང་བཅས་མི་དབང་འབྲུག་རྒྱལ་བཞི་པ་གིས་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གུ་གནམ་མེད་ས་མེད་ཆ་བཞག་སྟེ་སྦེ་ཡིད་ཆེས་ཏེ་སྦེ་ཨིན་མས། ཏེ་ཨ་ནི་འབདཝ་ད་ལུ་ཁག་ཆེ་ཤོས་འདི་ང་བཅས་ར་ནཱ་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་སྲིད་བྱུས་འདི་ཧིང་ད་ལྟོ་བར་ན་ཡང་གནམ་མེད་ས་མེད་འདི་གུ་ཆ་བཞག་སྟེ་སྦེ་ང་བཅས་ར་འཆར་གཞི་ལྔ་འབད་རུང་ར་ཏེ་འཆར་གཞི་ལྔ་ག་ཅི་ར་འབད་རུང་ར་ཏེ་ང་བཅས་ར་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བཀའ་བཞིན་བཞིན་འདི་གུ་གཙོ་བོ་བཏོན་ཏེ་ནུག། ནཱ་ལས་ཚར་ཕར་འབད་རུང་ར་ང་རའི་ཁ་ཐུག་ལས་འབད་བ་ཅིན་ད་ཅི་བློན་པོ་གིས་གསུངས་དོ་བཟུམ་སྦེ་ར་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཆ་བཞག་དགོཔ་ཨིན་མས། ང་གིས་ཞུ་རུང་ར་ཏེ་དེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཆ་བཞག་དགོཔ་ཨིན། ཨ་ནི་འབདཝ་ད་ལུ་ང་རའི་ཁ་ཐུག་ལས་འབད་བ་ཅིན་ཏེ་ང་བཅས་མི་སེར་དང་རྒྱལ་ཁབ་ཀྱི་མཐའ་འབྲས་ལུ་བལྟ་སྟེ་ང་བཅས་ཚོགས་པ་གཉིས་ཀྱིས་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་གུ་ཆ་བཞག་སྟེ་དེ་གུ་གནམ་མེད་ས་མེད་སྔ་རོགས་ཧ་པའི་སྒྲིང་སྒྲིང་བཟོ་ཞིནམ་ལས་དེ་ངོ་མ་སྦེ་མི་གིས་སྒྲུབ་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ང་རའི་ཁ་ཐུག་ལས་འབདན་དེ་སྦེ་ཞུ་ནི་ཨིན། ལགས་སོ་ལགས། ད་མི་སེར་དམངས་གཙོ་ཚོགས་པ་གི་གཙོ་འཛིན་གྱི་ཁ་ཐུག་ལས་འབད་བ་ཅིན་འདི་ད་ཐད་ཀར་དུ་དྲི་བ་སྦེ་མེན་པར་ཞིན་ན་ཏེ་ནཱ་མཐོང་སྣང་བཟུམ་ཅིག་སྦེ་ཨིན་མས་ལགས། ཏེ་ཨིན་རུང་ཡང་ད་ནཱ་ལས་ག་ཅི་ར་གསུང་ནི་ཡོད་རུང་ཡང་དུས་ཚོད་སྐར་མ་2་དང་སྐར་ཆ་30་ཡོདཔ་ལས་བརྟེན་ཏེ་གིས་ཏེ་དེ་གི་ལན་བཟུམ་ཅིག་སྦེ་གསུང་རུང་ཡང་ཏེ་མཐོང་སྣང་བཟུམ་ཅིག་སྦེ་གསུང་རུང་ཡང་ད་འབྲུག་ཕུན་སུམ་ཚོགས་པ་གི་གཙོ་འཛིན་གྱི་ཁ་ཐུག་ལས། ད་ལན་སྦེ་ཨིན་རུང་ཡང་འདྲ་ཏེ་ད་དྲི་བ་སྦེ་མེན་པར་ཞིན་ན་ལན་འབད་རུང་ཡང་མཐོང་སྣང་བཟུམ་ཅིག་སྦེ་ཨིན་རུང་ཡང་གསུང་གནང་དགོ། ལགས་སོ་ལགས་སོ། དེ་ཚུ་འདི་གི་ལཱ་འདི་ཧེ་མ་འབདཝ་མེན་འདི་གིས། ལགས་སོ། དེ་གནམ་མེད་ས་མེད་ཀྱི་ལེགས་ཤོམ་ཨིན་མས་ཟེར་ཞུ་ནི་ཨིན་ལགས། ཏེ་ང་ར་གིས་ར་འབད་དེ་གིས་ར་འབད་རུང་འབྲུག་མི་ག་གིས་ར་འབད་དེ་གིས་ར་འབད་རུང་ང་བཅས་ཚོགས་པ་གཉིས་ཆ་ར་གི་ཁ་ཐུག་ལས་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་འབྲུག་རྒྱལ་བཞི་པ་གིས་གནང་མི་གི་དེ་ལྟ་བ་འདི་ལུ་ཆ་མི་བཞག་ཟེར་མི་འདི་ག་གིས་མ་མནོ་འོང་ཟེར་ཞུ་ནི་ཨིན་ལགས། དེ་གིས་མ་ཚད་ཏེ་ང་བཅས་ར་ད་རེས་གསེར་ཁྲི་གུ་ལུ་བཞུགས་མི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་ལྔ་པ་ཏེ་ད་གིས་ར་གཟིགས་ཏེ་གིས་ར་འབད་རུང་ར་ཏེ་དེ་ལྟ་བ་འདི་ལུ་གནམ་མེད་ས་མེད་ཀྱི་གལ་ཆེ་སྦེ་ཏེ་ཐུགས་བཞེད་གནང་ཞིནམ་ལས་ཏེ་ང་བཅས་ར་ཏེ་འཆར་གཞི་ལྷན་ཁག་འདི་གི་ཏེ་འཆར་གཞི་ལས་ཁུངས་ལྷན་ཚོགས་འདི་གི་མཚན་འདི་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྷན་ཚོགས་ཟེར་དེ་སྦེ་ཏེ་དེ་སྦེ་བཏགས་གནང་ནུག། ཏེ་འདི་གནམ་མེད་ས་མེད་ཀྱི་དཔེ་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ཏེ་དེ་ལས་བརྟེན་ཏེ་གིས་སྦེ་ད་ང་བཅས་ར་སྲིད་ཚོགས་གཉིས་ཆ་ར་ཁ་ཐུག་ལས་ཐུགས་མཐུན་མི་གུ་ལུ་ཏེ་ང་བཅས་ར་གིས་ཏེ་ཡར་ལུ་དགོངས་མི་དབང་མངའ་བདག་རིན་པོ་ཆེ་ཁོ་ར་གིས་ར་འབད་རུང་ར་ཏེ་ཐུགས་བཞེད་དེ་སྦེ་གནངམ་ད་ལུ་ཏེ་ང་བཅས་ཀྱི་ཚོགས་པ་ག་གིས་ར་འབད་རུང་ར་ཏེ་མཇུག་ལུ་ལམ་སྟོན་འདི་མངའ་བདག་རིན་པོ་ཆེ་གིས་ཏེ་གཟིགས་གནང་དགོ་ཟེར་ཞུ་ནི་ལགས། ཏེ་ཨ་ནི་ལས་བརྟེན་ཏེ་གིས་སྦེ་ཡར་དབུ་ཁྲིད་ཟམ་པའི་གི་སྒོ་ལས་ཡང་དེ་བཟུམ་སྦེ་གི་ཐུགས་བཞེད་གནང་སྟེ་གིས་འབདཝ་ད་ལུ་ཏེ་ད་གཞུང་སྐྱོང་གི་འགན་ཁུར་འདི་ག་གིས་ར་ག་ལུ་ར་ཕོག་སྟེ་གིས་ར་འབད་རུང་ར་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཏེ་སྒྲུབ་ནི་གི་དེ་ལུ་ཕྱག་ལཱ་མཛད་ནི་ཨིན་མས། ཨ་ནི་ལས་བརྟེན་ཏེ་གིས་སྦེ་ཏེ་ང་བཅས་མི་སེར་ཚུ་ར་འབད་དེ་གིས་འབད་རུང་ར་ཐུགས་ངལ་རང་དགོཔ་ཅིག་འདུག་ཟེར་མནོཝ་མས་ཟེར་ཞུ་ནི་ལགས། ལེགས་ཤོམ་འགྱོ་འོང་ཟེར་མནོཝ་མས་ཟེར་ཞུ་ནི་ལགས། སེམས་དགའ་ཡི་རངས་ཅིག་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ད་དོ་རུང་ཡང་ནཱ་འབྲུག་ཕུན་སུམ་ཚོགས་པ་གི་ཏེ་གཙོ་འཛིན་གྱི་ཁ་ཐུག་ལས་དྲི་བ་ཅིག་གསུང་ནི་གི་གོ་སྐབས་ནཱ་ལུ་ཨིན་མས། ད་ནཱ་གཙོ་འཛིན་གཉིས་ཆ་ར་ལུ་གསོལ་འདེབས་ཅིག་ཞུ་དགོ་པས། ད་དུས་ཚོད་གང་མིན་འདུག། ཨ་ནི་འབད་ནི་གོངམ་མ་ཁྲོ་དྲི་བ་འདི་ཐད་ཀར་དུ་སྦེ་ཐུང་སུ་ཅིག་སྦེ་གསུང་གནང་དགོ་པས་ཟེར་ཞུ་ནི་ལགས། ལགས་སོ། ད་ལགས་སོ། བཀའ་དྲིན་ཆེ་ལགས། ད་འདི་ངེའི་ཁ་ཐུག་ལས་ད་དྲི་བ་ཟེར་རུང་ཏེ་གཙོ་བོ་ར་དྭངས་གསལ་ཅིག་ནཱ་ལས་གནང་མ་ཅིག་ག་ཅི་ལོ་དོགས་སེལ་ཅིག་ནཱ་ལས་གནང་མ་ཅིག་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ད་ང་བཅས་ཀྱི་ད་ནཱ་ལུ་འབྲུག་ཕུན་སུམ་ཚོགས་པ་གི་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་ད་རེས་ནངས་པ་ཏེ་མི་ག་དེ་མང་མང་གིས་ཏེ་ཨ་ནི་འབྲི་ཤོག་ཕོརམ་འདི་བཀང་བཅུག་ཞིནམ་ལས་ཏེ་དེ་གི་ཕོརམ་འདི་གི་རིན་གོང་འདི་ཏེ་ཏི་རུ་ལྔ་གུ་ཕབ། ཏེ་དེ་ལས་ག་ར་གིས་ག་ར་ལུ་པར་བཏབ། ཁྱིམ་གྱི་སྒོ་བདའ་སྟེ་གིས་སྦེ་དེ་སྦེ་སོང་ཞིནམ་ལས་ཏེ་མི་པར་བཏབ། ཏེ་དེ་ལས་ལག་ཁྱེར་སྤྲོད་སྦེ་འབད་ཞིནམ་ལས་ཏེ་ལག་ཁྱེར་ཡོད་མི་དང་ཕོརམ་བཀང་མི་ཚུ་ལུ་སྐྱིད་སྡུག་ཐོབ། ཏེ་དེ་ལས་མ་བཀང་མི་ཚུ་དང་རྒྱབ་སྐྱོར་མ་འབད་མི་ཚུ་ལུ་སྐྱིད་སྡུག་མི་ཐོབ་ཟེར་ཏེ་གིས་སྦེ་ཏེ་དར་ཁྱབ་ཡར་སོ་འདུག་ཟེར་ཞུ་ནི། ཏེ་ང་གིས་བལྟ་བ་ཅིན་འདི་ནང་ལུ་བློན་པོ་དང་ཏེ་ནཱ་ཚོགས་པ་ཁ་ཐུག་ལས་ཏེ་འདི་བཟུམ་མའི་གི་ཞལ་བཀོད་འདི་མ་གནངམ་འོང་ཟེར་མནོཝ་མས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ནཱ་ལུ་བློན་པོ་གི་ཁ་ཐུག་ལས་ཏེ་ད་ག་ར་གི་གདོང་ཁ་ལུ་ཏེ་དོགས་སེལ་ཅིག་གསུང་གནང་མ་ཅིན་ལགས། ཏེ་ཚོགས་རྒྱན་འདི་ ཏེ་མི་སེར་དམངས་གཙོ་ཚོགས་པ་ལུ་མ་ཕུལཝ་འདྲཝ་ཅིག་འབད་བ་ཅིན་འདི་ཏེ་ངོ་རྟགས་འདི་མ་བཏབ་འདྲཝ་ཅིག་འབད་བ་ཅིན་རྒྱབ་སྐྱོར་མི་མཛད་ནི་ཅིག་དང་དེ་ལས་དེ་དང་འདྲཝ་སྦེ་ཏེ་འབྲུག་ཕུན་སུམ་ཚོགས་པ་ལུ་ཚོགས་རྒྱན་འདི་བཙུགས་དཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ལུ་རྒྱབ་སྐྱོར་མེདཔ་ཅིག་སྦེ་ཨིན་ན་མེན་ན། ཏེ་དེ་སྦེ་མེན་པར་འབད་ཞིནམ་ལས་ཏེ་ང་བཅས་ར་ཚོགས་པ་གཉིས་ཆ་ར་གི་ཁ་ཐུག་ལས་མནོ་བསམ་འདི་ཅོག་ར་འཐདཔ་སྦེ་བཏང་ཞིནམ་ལས་ཏེ་ཕོརམ་འདི་ག་གིས་ཕོརམ་ཕིལ་ཨཔ་འབད་དེ་གི་ར་འབད་རུང་ར་ག་གིས་ཚོགས་པ་ནང་ལུ་ཏེ་ད་འཐུས་མི་སྦེ་འཛུལ་སོང་སྟེ་གི་ར་འབད་རུང་ར་ལོག་སྟེ་གི་ཚོགས་རྒྱན་འདི་བཙུགས་སར་ལྷོདཔ་ད་ལུ་ཏེ་འདི་རང་དབང་འདི་རང་གི་ལག་པར་ར་ཡོད་ཟེར། འབྲུག་ཕུན་སུམ་ཚོགས་པ་གིས་ཏེ་ཕོརམ་ཕིལ་ཨཔ་འབད་དེ་གི་སྦེ་ཚུར་འཛུལ་སོང་སྟེ་གི་ར་འབད་རུང་ར་ནངས་པ་གནངས་ཚེ་ཚོགས་རྒྱན་འདི་ཏེ་འདི་ཕར་མི་སེར་དམངས་གཙོ་ཚོགས་པ་ལུ་བཙུགས་ནི་གི་རང་དབང་འདི་རང་ལུ་ཡོད། ཏེ་འདི་རང་དབང་འདི་རང་སྤྱོད་དེ་གི་སྦེ་མཐའ་མ་ལུ་ལོག་སྟེ་གི་ཏེ་ད་རང་གིས་མ་བཙུགས་མི་ཚོགས་རྒྱན་མ་བཙུགས་མི་གི་མ་བྱིན་མི་གི་ཚོགས་པ་འདི་རྒྱལ་སོང་སྟེ་གི་ར་འབད་རུང་ར་ཏེ་སྐྱིད་སྡུག་མ་ཐོབ་འབད་མི་འདི་ཏེ་རྩ་དང་སྤུ་ལས་ར་མི་མཛད་ཟེར་མི་ཅིག་ཏེ་ནཱ་ལས་དོགས་སེལ་ཅིག་ནཱ་ལས་གསུངས་གནང་པ་ཅིན་འདི་ག་ར་ལུ་ཕན་ནི་མས་ཟེར་ཞུ་ནི་ལགས། བཀའ་དྲིན་ཆེ། ད་ང་བཅས་དམངས་གཙོ་གི་ལམ་ལུགས་འདི་ངོ་མ་ར་རང་དབང་མི་རེ་རེ་བཞིན་དུ་ཁོང་ར་ཆ་མཉམ་གྱི་རང་དབང་འདི་རང་རོགས་ལུ་ཡོད་ཟེར་ཞུ་ནི་སྦེ་ཨིན། ཕོརམ་བཀང་རུང་མ་བཀང་རུང་ནངས་པ་གནངས་ཚེ་ཕར་ཚོགས་རྒྱན་བཙུགས་པར་འགྱོཝ་ད་ལུ་ཁོང་ར་གི་སེམས་དང་ཡང་ཡེ་ཤེས་ཀྱིས་མ་གཏོགས་ག་གིས་གཟིགས་མི་ཚུགས་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ང་བཅས་ཁ་ཐུག་ལས་ཚོགས་པ་ག་གིས་ར་ཨིན་རུང་ར་ཏེ་ཁྱོད་ཕོརམ་བཀང་སྟེ་ཕོརམ་བཀངམ་དང་མཐུན་པའི་གན་རྒྱ་བཟུམ་སྦེ་ཏེ་ཁྱོད་ཀྱིས་ཏེ་ང་བཅས་ཚོགས་པ་རེ་རེ་བཞིན་དུ་ལུ་ག་ར་འབད་རུང་ར་ཏེ་ཨིན་ཅི་མིན་ཅི་ཚོགས་རྒྱན་བཙུགས་དགོ་ཟེར་ཏེ་སླབ་ཐབས་མ་པ་ལས་ར་མེད་ཟེར་ཞུ་ནི་སྦེ་ཨིན། གཙོ་བོ་ར་ང་བཅས་ར་མི་སེར་འབད་རུང་ར་ཏེ་ད་དྲན་པ་ལེ་ཤ་ར་བཏགས་ཆི་ནུག། ང་བཅས་ར་མི་སེར་མང་ཤོས་ཀྱིས་ཧ་གོ་ཚུགས་ནུག། ཨ་ནི་འབདཝ་ད་ལུ་ང་གི་ཁ་ཐུག་ལས་འདི་ཏེ་གནམ་མེད་ས་མེད་སྐྱོན་སྦོམ་ཅིག་ར་མ་ཚོར་ཟེར་ཞུ་ནི་སྦེ་ཨིན། ཏེ་ཕོརམ་བཀང་ནི་འདི་ང་བཅས་ར་བཙག་འཐུ་ལྷན་ཚོགས་དང་ང་བཅས་ལེགས་ཤོམ་སྦེ་བསྟུན་ཏེ་སྦེ་ཁོང་ལས་གནང་བ་ལེགས་ཤོམ་སྦེ་ཞུ་སྟེ་སྦེ་ད་ང་བཅས་ཚོགས་པ་འདི་བཙུགས་ཆོགཔ་སྦེ་འགོ་བཙུགས། དེའི་ཤུལ་ལས་ཏེ་དེ་ལས་ང་བཅས་ར་གི་ཐོ་བཀོད་ཚུ་རྐྱབ་ཆོགཔ་སྦེ་ཏེ་གནང་བ་ཞུ་སྟེ་སྦེ་ཏེ་ང་བཅས་ཐོ་བཀོད་རྐྱབ་ཅི་ཟེར་ཞུ་ནི་སྦེ་ཨིན། ཐོ་བཀོད་རྐྱབ་ད་ལུ་ད་མ་ང་བཅས་ཀྱིས་དེ་ནང་ལུ་རིན་གོང་ཟེར་མི་འདི་བཙུགས་ར་མ་བཙུགས་ཟེར་ཞུ་ནི་སྦེ་ཨིན། ཏི་རུ་འབུལ་དོ་ཅིག་མ་ལེན། མི་སེར་ལས་མ་ལེན། སྟོངམ་སྦེ་བྱིན། ཏེ་ཨ་ནི་འབདཝ་ད་ལུ་ལོག་ཤུལ་ལས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཏེ་རིན་མེད་སྟོངམ་སྦེ་མ་པ་ལས་ར་ཏེ་ཕོརམ་བཀང་མི་ཆོག་ཟེར་འབདཝ་ད་ལུ་ང་བཅས་ཀྱིས་ཏི་རུ་ལྔ་ལྔ་བཀལ་ཏེ་སྦེ་ཏེ་བཀལ་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་གྲོང་གསེབ་ནང་ལས་ཕར་མི་མང་ཤོས་ར་ཕོརམ་བཀང་སྟེ་གི་རེ་བ་དང་རེ་འདོད་ཡོད་རུང་ར་ཏེ་ཏི་རུ་ལེགས་ཅིག་ལས་ཐོགས་ཏེ་སྦེ་མི་སེར་ཉམ་ཆུང་འབད་ནི་འདི་གིས་ཏེ་ཁོང་ཕོརམ་བཀང་མ་ཚུགས་པས། ཨ་ནི་འབད་ནི་འདི་གིས་ང་བཅས་ཀྱིས་ཏེ་དངུལ་ཀྲམ་ལྔ་ལྔ་ལུ་བཞག་མི་འདི་འདི་ཨིན་ཟེར་ཞུ་ནི་སྦེ་ཨིན། ཏེ་ང་བཅས་བཙག་འཐུ་ལྷན་ཚོགས་དང་ལས་གནང་བ་ཞུ། ཏེ་དེ་ལས་གནང་བ་མ་ཞུ་བ་ཅིན་ཏེ་ནངས་པ་གནངས་ཚེ་ཏེ་དེ་གི་ཁོང་གིས་ཆ་བཞག་མི་བཏུབ་པས། ཆ་བཞག་མ་བཏུབ་པ་ཅིན་ཁུངས་མིན་ནུག། མི་སེར་དམངས་གཙོ་ཚོགས་པ་གི་ཚོགས་གཞོན་གྱི་ཁ་ཐུག་ལས་ནཱ་འབྲུག་ཕུན་སུམ་ཚོགས་པ་ལུ་དྲི་བ་ཅིག་ལགས། ངེའི་ཁ་ཐུག་ལས་ཡ། ད་ངེའི་ཁ་ཐུག་ལས་དྲི་བ་ཟེར་ག་ནི་མེད། ག་ཅི་སྨོ་ཟེར་བ་ཅིན་ང་བཅས་ར་ནཱ་རྩེ་འཛིན་ང་ར་ལས་ཏེ་རྒན་ཤོས་འབད་ནི་འདི་གིས་ཁོ་ལུ་གུས་ཞབས་ཀྱི་སྒོ་ལས་སྦེ་ང་ཁོ་ལུ་དྲི་བ་ག་ནི་མི་ཞུ། གཙོ་བོ་ར་ང་བཅས་ར་དམངས་གཙོ་ལམ་ལུགས་འདི་འགོ་བཙུགས་ཞིནམ་ལས་དེ་གི་ཕན་པ་སྦོམ་ཅིག་ར་ཐོན་ཡི་ཟེར་ཞུ་ནི་སྦེ་ཨིན། ང་བཅས་ར་ཏེ་ཚོགས་པ་གཉིས་ཀྱི་འཐུས་མི་འདེམས་ངོ་འདི་ཚུ་ཏེ་རྫོང་ཁ་མཐའ་དབུས་མེད་པར་མིག་གིས་མཐོང་རྐངམ་གིས་བཀོ་སྟེ་སྦེ་འགྱོ་སྟེ་སྦེ་ང་བཅས་ཀྱི་མི་སེར་གྱི་དཀའ་ངལ་དང་མི་སེར་གྱི་སྟབས་བདེཝ་མ་བདེཝ་ཚུ་ལེ་ཤ་ར་ཧ་གོ་ནུག་ཟེར་ཞུ་ནི་སྦེ་ཨིན། དཔེ་འབད་བ་ཅིན་ང་བཅས་ར་གཞུང་གཡོགཔ་ཚུ་གིས་མ་ལྷོད་པའི་གི་ས་གོ་ནང་ང་བཅས་འདེམས་ངོ་ཚུ་ལྷོད་ནུག། ཏེ་འདེམས་ངོ་ཚུ་རྩིས་རྐྱབ་པ་ཅིན་ང་བཅས་ཚོགས་པ་གཉིས་ནང་ལུ་འདེམས་ངོ་94ཨིན་མས། དེ་ལས་ང་བཅས་ར་ཚོགས་སྡེ་གི་ཏེ་འཐུས་མི་འདི་ཚུ་རྩིས་རྐྱབ་པ་ཅིན་ཏེ་25ཨིན་མས། ཏེ་བསྡོམས་ཏེ་མི་མང་རབས་ཅིག་གིས་ང་བཅས་རྫོང་ཁག་20གི་མི་སེར་དང་ཏེ་མི་སེར་མཐའ་ཡུལ་ནང་སྡོད་མི་ཚུ་ག་ར་ཏེ་འབྲེལ་བ་འཐབ་ནི་གི་གོ་སྐབས་ཐོབ་ནུག། དེ་འདི་གནམ་མེད་ས་མེད་ཏེ་ལེགས་ཤོམ་གྱི་རྟགས་མཚན་ཅིག་མས་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ང་བཅས་ར་དམངས་གཙོ་ཚོགས་པ་འབད་རུང་འདྲ་མི་སེར་དམངས་གཙོ་ཚོགས་པ་འབད་རུང་འདྲ་འབྲུག་ཕུན་སུམ་ཚོགས་པ་འབད་རུང་འདྲ་ནངས་པ་གནངས་ཚེ་ང་བཅས་གཞུང་སྐྱོང་ནི་གོ་སྐབས་ཐོབ་པ་ཅིན་ང་བཅས་ར་གི་བློན་པོ་ཚུ་དང་ང་བཅས་ར་གི་འཐུས་མི་འདི་ཚུ་གིས་འཕྲོ་མཐུད་དེ་ར་ང་བཅས་མི་སེར་དང་འབྲེལ་བ་འཐབ་ཚུགསཔ་སྦེ་ར་ཏེ་གཡུས་ཚན་ཤེས་དཀའ་ངལ་ཚུ་ཧ་གོ་མིག་གིས་མཐོང་ལག་པ་གིས་འཛིན་ཚུགསཔ་སྦེ་ར་འབད་བ་ཅིན་གནམ་མེད་ས་མེད་ལེགས་ཤོམ་འོང་། ཏེ་མ་པ་ངེའི་